གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། ན་མོ། ཕྱོགས་བཅུ་གང་དག་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེང་འདིར་སྟོན་པ་ཆོས་ཀྱི་ཆར་འབེབས་ཀྱིས། ཉན་པར་འདོད་པ་ཐམས་ཅད་འདིར་བྱོན། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་རྣམས་ཇི་ཙམ་པ། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། ལགས་སོ། རྒྱལ་བའི་སྲས་བྱང་ཆུབ་སེམས་དཔའ་ཞི་བ་ལྷའི་ཞལ་སྔ་ནས་མཛད་པའི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞེས་བྱ་བ་དེ་ཉིད་བཤད་པར་བྱ་བ་དེ་ལ། ལེའུ་10ཡོད་པའི་གི་གྲས་ལས་ད་རེས་ཀྱི་སྐབས་སུ་བབ་པ་ལེའུ་བརྒྱད་པ་བསམ་གཏན་གྱི་ལེའུ་དེ་མར་བཤད་པའི་སྐབས་ཨིན། དེ་ཡི་བཤད་པར་བྱ་བ་དེ་ལ་ཡང་མཚམས་སྦྱར་བའི་སྒོ་ནས་བསམ་གཏན་སྒོམ་པར་གདམས་པ། དེའི་མི་མཐུན་ཕྱོགས་སྤོང་བ། གཉེན་པོ་སྒོམ་པ་ཟེར་དོན་ཚན་གསུམ་ཡོད་ས་ལས། སྐབས་སུ་བབ་པ་གསུམ་པ་ད་གཉེན་པོ་སྒོམ་པ་བཤད་པའི་སྐབས་ཨིན། དེ་བཤད་པར་བྱ་བ་དེ་ལ་ཡང་མཚམས་སྦྱར་ཏེ་སྤྱིར་བསྟན་པ་དང་། ཀུན་རྫོབ་བྱང་ཆུབ་ཀྱི་སེམས་བཤད་པ། དོན་དམ་བྱང་ཆུབ་ཀྱི་སེམས་སྒོམ་ཚུལ་བཤད་པ་ཟེར་དོན་ཚན་གསུམ་ཡོད་ས་ལས། གཉིས་པ་བཤད་པའི་སྐབས། དེ་ལ་ཡང་བདག་གཞན་མཉམ་པ་བཤད་པ་དང་བདག་གཞན་བརྗེ་བ་བཤད་པ་དང་ཐུན་མོང་གི་བྱ་བ་བཤད་པ་ཟེར་དོན་ཚན་གསུམ་ཡོད་ས་ལས་དང་པོ་བདག་གཞན་མཉམ་པ་བཤད་པའི་སྐབས། དེ་ལ་ཡང་བདག་གཞན་མཉམ་པ་སྒོམ་པར་གདམས་པ་དང་བསྒོམ་བྱ་རྒྱས་པར་བཤད་པ། དོན་བསྡུ་བ་ཟེར། གཉིས་པ་བཤད་པའི་སྐབས་དེ་ལ་ཡང་དངོས་བཤད་པ། ཕན་ཡོན་བཤད་པ། དང་པོ་དངོས་བཤད་པ་དེ་ལ་ཡང་མདོར་བསྟན་པ། རྒྱས་པར་བཤད་པ། དོན་བསྡུ་བ་ཟེར་དོན་ཚན་གསུམ་ཡོད་ས་ལས་ད་སྐབས་སུ་བབ་པ་གཉིས་པ་རྒྱས་པར་བཤད་པའི་བཤད་པ། དེ་བཤད་པར་བྱ་བ་དེ་ལ་ཡང་མཉམ་པའི་བློ་སྐྱེད་པར་ནུས་པ་དང་སྐྱེད་པར་རིགས་པ་ཟེར་དོན་ཚན་གཉིས་ཡོད་ས་ལས་ད་དང་པོ་བཤད་པའི་སྐབས་ཨིན་ད་རེས་དེ། ད་མཉམ་པའི་བློ་སྐྱེད་པར་ནུས་པ་ཟེར་ག་ལས། ད་བདག་གཞན་མཉམ་པའི་གི་བློ་དེ་སྐྱེ་ཚུགསཔ་ཨིན་ཟེར། སྐྱེ་མ་ཚུགསཔ་ཅིག་ག་ནི་མེད་ཟེར་མི་དེ་ད་སྟོནམ་མས་ཟེར་ཞུ་ནི་ཨིན། ད་ཨ་ནཱ་ལས་མར་ད། ལག་པ་ལ་སོགས་དབྱེ་བ་རྣམ་མང་ཡང་། ཡོངས་སུ་བསྲུང་བྱའི་ལུས་སུ་གཅིག་པ་ལྟར། དེ་བཞིན་འགྲོ་བ་ཐ་དད་བདེ་སྡུག་དག། ཐམས་ཅད་བདག་བཞིན་བདེ་བ་འདོད་མཉམ་གཅིག་ཟེར། ད་དང་པ་ར་དཔེ་བཤདཔ་མས། དཔེར་ན་ང་བཅས་རའི་གི་གཟུགས་ལུ་ཡང་ལགཔ་རྐངམ་མགོ་མིག་ཏོ་ལྷ་པ་ཁ་གཟུགས་ཟེར་ཨ་ནི་བཟུམ་གྱི་ད་རང་གི་གཟུགས་གཅིག་པུ་ལུ་ཡང་ལག་པ་ལ་སོགས་པའི་གི་ལུས་ཀྱི་དབྱེ་བ་ལེ་ཤ་ཅིག་ཡོད་དེ་གི་འབད་ས་ཅི་རུང་གསུངམ་མས། ལག་པ་ལ་སོགས་དབྱེ་བ་རྣམ་མང་ཡང་། ཡོངས་སུ་བསྲུང་བྱའི་ལུས་སུ་གཅིག་པ་ལྟར་ཟེར་ག་ལས། དེ་བཟུམ་སྦེ་གི་དབྱེ་བ་མ་འདྲཝ་ལེ་ཤ་ཡོད་དེ་གི་འབད་ས་ཅི་རུང་དེ་ཚུ་ལུ་ཡང་བདག་ཟེར་མི་དེ་ང་ཨིན་ཟེར་ང་གཅིག་པོ་ཅིག་ཨིན་ཟེར་མནོ་བསམ་བཏང་ཞིནམ་ལས་དེ་ལས་བསྲུང་འོངམ་ད་ལུ་དེ་ལུས་གཅིག་པོ་ཅིག་དེ་བསྲུང་དོ་བཟུམ་སྦེ་གསུངམ་མས། ཨིན་པ་དེ་སྨོ། ང་བཅས་ཀྱིས་ང་ཟེར་འཛིནམ་ད་ལུ་ད་ལགཔ་ཡང་ང་ཨིན། རྐངམ་ཡང་ང་ཨིན། མགུ་ཏོ་ཡང་ང་ཨིན་ཟེར་དེ་སྦེ་འཛིན་ནི་མེད་པ་སྨོ། དེ་འབདཝ་ད་ལུ་ངོ་མ་འབད་བ་ཅིན་ལུས་ལུ་ཡང་ལགཔ་རྐངམ་མགུ་ཏོ་མིག་ཏོ་ལྷ་པ་དེ་ཚུ་ལེ་ཤ་ཡོད། ཡོད་དེ་འབད་ས་ཅི་རུང་དེ་ཚུ་ག་ར་ལུ་གཅིག་རྐྱངམ་ཅིག་འཛིན་ཏེ་གི་སྦེ་ང་རྐྱངམ་ཅིག་ཡོད་ཟེར་མནོ་བསམ་བཏང་ཞིནམ་ལས་ཏེ་རང་གི་ལུས་རྐྱངམ་ཅིག་ལུས་ཕུད་རྡོག་གཅིག་འདི་རང་གིས་ན་མ་བཅུག་པར་ཚ་མ་བཅུག་པར་ཤི་མ་བཅུག་པར་དཀའ་ངལ་འཕྲད་མ་བཅུག་པར་འབད་ཞིནམ་ལས་བསྲུང་ནི་ཡོདཔ་དེ་སྨོ། དཔེ་དེ་བཟུམ་སྦེ་གསུངམ་མས། དེ་བཞིན་འགྲོ་བ་ཐ་དད་བདེ་སྡུག་དག་ཟེར། དཔེ་དེ་བཟུམ་སྦེ་འགྲོ་བ་ཐ་དད་ཟེར་ག་ལས་འགྲོ་བ་རིགས་དྲུག་གི་སེམས་ཅན་ཐ་དད་ཡོད་དེ་གི་འབད་ས་ཅི་རུང་ལྷ་མི་ལྷ་མ་ཡིན་དམྱལ་བ་ཡི་དྭགས་དུད་འགྲོ་འོ་དེ་བཟུམ་སྦེ་གི་འགྲོ་བ་རིགས་དྲུག་པོ་ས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 ོ་ཡོད་དེ་གི་འབད་ས་ཅི་རུང་བདེ་སྡུག་དག་ཟེར་ག་ལས་བདེ་བ་དང་སྡུག་བསྔལ་དེ་ཚུ་ཐམས་ཅད་བདག་བཞིན་བདེ་བ་འདོད་མཉམ་གཅིག་ཟེར་ག་ལས་བདེ་བ་དང་སྡུག་བསྔལ་ཡོད་ཚད་ཐམས་ཅད་རང་དང་ཅོག་ར་གཅིག་པའི་བདེ་བ་འདོད་པ་གཅིག་པ་དང་སྡུག་བསྔལ་མི་འདོད་པ་ཅོག་ར་གཅིག་པ་ཨིན་གསུངམ་མས། ཨ་ནི་འབད་ནི་དེ་གིས་རང་དང་གཞན་ཟེར་མི་དེ་ཅོག་ར་གཅིག་པ་ཨིན་ཟེར་མི་དེ་མནོ་བསམ་བཏང་ཚུགསཔ་ཨིན། ག་དེ་སྦེ་བཏང་ནི་སྨོ་ཟེར་ག་ལས་རང་བདེ་བ་འདོད་པ་གཞིར་བཟུང་སེམས་ཅན་གཞན་ཡང་བདེ་བ་འདོད་པ་དང་རང་སྡུག་བསྔལ་མི་འདོད་པ་བཟུམ་སྦེ་གཞན་ཡང་སྡུག་བསྔལ་མི་འདོད་པ་ཨིན་པ་ཅོག་ར་གཅིག་ཟེར་མི་དེ་མནོ་བསམ་བཏང་དགོ་ཟེར་མས། ཏེ་དེ་དོན་གྱི་དངོས་པོ་གི་གནས་ཚུལ་ཨིན་པ་ལུ་བརྟེན་ཏེ་ཏེ་དེ་ལུ་ཡང་མནོ་བསམ་བཏང་མ་ཚུགསཔ་དང་ཏེ་ག་ནི་ཡང་མེད་གསུངསམ་མས། ཐམས་ཅད་བདག་གཞན་བདེ་བ་འདོད་རྣམས་ཀྱིས། ཡང་ད་རུང་ཨ་ནི་སྦེ་གསུངམ་ད་ལུ་མི་ང་བཅས་བཟུམ་རྨོངས་པ་འདི་ཚུ་གིས་རྒྱལ་སྲས་ཆེན་པོ་ཞི་བ་ལྷ་ལུ་ཡང་ག་ཅི་ཞུཝ་སྨོ་ཟེར་བ་ཅིན། ད་མ་པ་ཁྱོད་ཀྱིས་གསུང་མི་འདི་ཐུགས་བདེན་པས་ཟེར། སེམས་ཅན་ཐམས་ཅད་བདེ་བ་འདོད་པ་དང་སྡུག་བསྔལ་མི་འདོད་པ་གཅིག་མཚུངས་ཨིན་པས་ཏེ། ཨིན་དེ་གིས་འབད་ས་ཅི་རུང་ང་ལུ་ཡོད་པའི་སྡུག་བསྔལ་འདི་གིས་གཞན་ལུ་མི་གནོད་པས། གཞན་ལུ་ཡོད་པའི་སྡུག་བསྔལ་འདི་གིས་ང་ལུ་མི་གནོད་པས། ད་ཨ་ནི་འབདཝ་ད་ལུ་ད་ག་ར་ཅོག་ར་གཅིག་ཨིན་ཟེར་མནོ་བསམ་ག་དེ་བཏང་ཚུགས་ནི་བཏང་མི་ཚུགས་ནི་ཨིན་པས་ཟེར་སླབ་ད་ལུ། ད་འདི་གི་ལན་ལུ་ཡང་ད་རུང་ཡང་། གལ་ཏེ་བདག་གི་སྡུག་བསྔལ་གྱིས། གཞན་གྱི་ལུས་ལ་མི་གནོད་པ། དེ་དང་དེ་དག་སྡུག་བསྔལ་དེ། བདག་ཏུ་ཞེན་པས་མི་བཟོད་ཉིད། དེ་བཞིན་གཞན་གྱི་སྡུག་བསྔལ་དག། བདག་ལ་འབབ་པར་མི་འགྱུར་ཡང་། དེ་དང་དེ་དག་སྡུག་བསྔལ་དེ། བདག་ཏུ་ཞེན་པས་བཟོད་པར་དཀའ། ཟེར་ཨ་ནེམ་ཅིག་གི་ནང་ན་ལུ་ལན་འདི་གསུངས་པས། ད་གལ་སྲིད་གལ་ཏེ་ཟེར་ག་ལ་གལ་སྲིད་ག་དེམ་ཅིག་སྦེ་གསུངསམ་མས། བདག་གི་སྡུག་བསྔལ་གྱིས་ཟེར་ང་ལུ་ཡོད་པའི་སྡུག་བསྔལ་གྱིས་གཞན་ཕ་རོལ་པོའི་གི་ལུས་ལུ་ཡང་དངོས་སུ་གནོད་པ་དེ་ག་ནི་ཡང་མེད་དེ་གིས་འབད་ས་ཅི་རུང་མི་གནོད་པ་དངོས་སུ་དེ་མི་གནོད་ཟེར་མས། དེ་ལྟ་ཡང་ཟེར་ག་ལ་དེ་སྦེ་ཨིན་དེ་གིས་འབད་ས་ཅི་རུང་གསུངསམ་མས། དེ་སྦེ་ཨིན་དེ་གིས་འབད་ས་ཅི་རུང་དེ་ཟེར་བ་ཅིན་ཨ་ནི་རང་ལུ་ཡོད་པའི་གི་སྡུག་བསྔལ་དེ། བདག་སྡུག་བསྔལ་དེ་ཟེར་བ་ཅིན་རང་གི་སྡུག་བསྔལ་ཨིན་གསུངསམ་མས། ཨ་ནི་རང་གི་སྡུག་བསྔལ་ཨིན་མི་དེ་ག་ཅི་སྦེ་ཟེརཝ་ད་ལུ་བདག་ཏུ་ཞེན་པས་མི་བཟོད་ཉིད་ཟེར་ག་ལ་དེ་རང་ང་སྙམ་པའི་གི་བདག་འཛིན་གཅེས་འཛིན་ཟེར་མེད་པ་ལུ་བརྟེན་ཏེ་གི་སྦེ་རང་ལུ་ཡོད་པའི་གི་སྡུག་བསྔལ་དེ་རང་གིས་བཟོད་མ་ཚུགསཔ་ཨིན། དཔེ་དེ་བཟུམ་སྦེ་གཞན་ཕ་རོལ་པོ་ཡང་ང་ཨིན་སྙམ་པའི་གི་བདག་གཅེས་འཛིན་གྱི་སེམས་དེ་རང་ལུ་ཡོད་དོ་བཟུམ་སྦེ་ཕ་རོལ་པོ་ལུ་ཡང་ཅོག་ར་གཅིག། དེ་འབདཝ་ལུ་བརྟེན་ཏེ་རང་ལུ་ཡོད་པའི་གི་སྡུག་བསྔལ་དེ་སེལ་དགོ་དོ་བཟུམ་སྦེ་ཕ་རོལ་ལུ་ཡོད་པའི་གི་སྡུག་བསྔལ་དེ་ཡང་རང་གིས་སེལ་དགོཔ་ཅོག་ར་གཅིག་གསུངསམ་མས། ང་ལུ་ཡོད་པའི་སྡུག་བསྔལ་གྱིས་གཞན་ལུ་དངོས་སུ་མི་གནོད་དེ་ཨིན་དེ་གིས་འབད་ས་ཨ་ནི་སྡུག་བསྔལ་དེ་རང་གིས་སེལ་དགོ་ཟེར། ག་ཅི་སྦེ་ཟེརཝ་ད་ལུ་རང་ལུ་གཅེས་འཛིན་གྱི་སེམས་པ་ཡོད་པ་ལུ་བརྟེན་ཏེ་དེ་རང་གིས་བཟོད་མ་ཚུགསཔ་ཨིན་གསུངསམ་མས། དེ་བཟུམ་སྦེ་ར་དེ་བཞིན་དཔེ་དེ་བཟུམ་སྦེ་ར་གཞན་གྱི་སྡུག་བསྔལ་དག། བདག་ལ་འབབ་པར་མི་འགྱུར་ཡང་ཟེར་ག་ལ་གཞན་ལུ་ཡོད་པའི་གི་སྡུག་བསྔལ་དེ་རང་ལུ་ཡང་དངོས་སུ་མ་བྱུང་དེ་གིས་འབད་ས་ཅི་རུང་དེ་ལྟ་ཡང་ཟེར་དེ་སྦེ་ཨིན་དེ་གིས་འབད་ས་ཅི་རུང་དེ་གཞན་ལུ་ཡོད་པའི་གི་སྡུག་བསྔལ་དེ་བདག་སྡུག་བསྔལ་དེ་ཟེར་ག་ལ་རང་གིས་སེལ་བར་བྱེད་པའི་གི་སྡུག་བསྔལ་དེ་ཨིན། ག་ཅི་སྦེ་ཟེརཝ་ད་ལུ་བདག་ཏུ་ཞེན་པས་བཟོད་པར་དཀའ་ཟེར་ག་ལ་ད་གཞན་ཕ་རོལ་པོ་དེ་ང་ར་ཨིན་ཟེར་མནོ་བསམ་བཏང་བཞག་པ་ཅིན་གཞན་ལུ་སྡུག་བསྔལ་མྱོངམ་ད་ལུ་རང་གིས་བཟོད་མི་ཚུགས་གསུངསམ་མས། དེ་འབད་ནི་དེ་གིས་གཞན་ལུ་སྡུག་བསྔལ་མྱོངམ་ད་ལུ་དེ་རང་གིས་དངོས་སུ་སྦེ་མྱོང་མ་ཚུགས་དེ་གིས་འབད་ས་ཅི་རུང་གཞན་སྡུག་བསྔལ་མྱོང་ས་མཐོངམ་ད་ལུ་དེ་རང་གིས་བཟོད་མ་ཚུགས་པར་འབད་ཞིནམ་ལས་དེ་ཨ་ནི་སྡུག་བསྔལ་དེ་ཡང་རང་གིས་སེལ་དགོཔ་ཨིན། དེ་འབད་ནི་དེ་གིས་རང་བདེ་བ་འདོད་པ་དང་གཞན་བདེ་བ་འདོད་པ། རང་སྡུག་བསྔལ་མི་འདོད་པ་དང་གཞན་ཡང་སྡུག་བསྔལ་མི་འདོད་པ་ཨིན་པ་དེ་ཅོག་ར་གཅིག་ཟེར་མནོ་བསམ་བཏང་མ་ཚུགསཔ་དེ་སྦེ་ག་ནི་ཡང་མེད་གསུངསམ་མས། འོང་ཡ། ད་མཉམ་པའི་གི་བློ་སྐྱེད་པར་ནུས་པ། ད་གཉིས་པ་སྐྱེད་པར་རིགས་པ། སྐྱེད་པར་རིགས་པ་འདི་ལ་ཡང་གཉིས་ཏེ་རྟགས་བཀོད་པ་དང་ཁྱབ་པ་སྒྲུབ་པ། དང་པོ་ལ་གཉིས་ཏེ་ཡུལ་བདེ་སྡུག་དང་ཡུལ་ཅན་འདོད་པ་མཚུངས་པ། དང་པོ་ནི་ཡུལ་བདེ་སྡུག། ད་ཡུལ་བདེ་བ་དང་སྡུག་བསྔལ་ཟེར་མི་དེ་ད་རྟགས་བཀོད་ཞིནམ་ལས། བདག་གིས་གཞན་གྱི་སྡུག་བསྔལ་བསལ། སྡུག་བསྔལ་ཡིན་ཕྱིར་བདག་སྡུག་བཞིན། བདག་གིས་གཞན་ལ་ཕན་པར་བྱ། སེམས་ཅན་ཡིན་ཕྱིར་བདག་བསླུ་བཞིན་ཟེར་ག་ལ་ད་འདི་ནི་མ་ད་ཧ་མ་གོ་ཅིག་ག་ནི་ཡང་མེད་ནམ་ཟེར་མས། བདག་གིས་ཟེར་བ་ཅིན་ང་གིས་ཟེར་མས། གཞན་གྱི་སྡུག་བསྔལ་བསལ། གཞན་ཕ་རོལ་པོ་གི་སྡུག་བསྔལ་དེ་བསལ་དགོ། ག་ཅི་སྦེ་ཟེརཝ་ད་ལུ་ཨ་ནི་དེ་སྡུག་བསྔལ་ཨིན་ཟེར་མས། སྡུག་བསྔལ་ཡིན་པའི་ཕྱིར། སྡུག་བསྔལ་ཨིན་པས། དཔེར་ན་བདག་སྡུག་བཞིན། དཔེ་འབད་བ་ཅིན་རང་ལུ་ཡོད་པའི་གི་སྡུག་བསྔལ་བཟུམ་སྦེ་ཟེར་མས། རང་ལུ་ཡོད་པའི་གི་སྡུག་བསྔལ་དེ་རང་གིས་བསལ་དགོ་དོ་བཟུམ་སྦེ་གཞན་ལུ་ཡོད་པའི་གི་སྡུག་བསྔལ་དེ་ཡང་རང་གིས་བསལ་དགོཔ་ཨིན། མེདཔ་བཟོ་དགོཔ་ཨིན། ག་ཅི་སྦེ་ཟེརཝ་ད་ལུ་ཏེ་ད་ཨ་ནི་དེ་གཞན་ལུ་ཡོད་པའི་གི་སྡུག་བསྔལ་དེ་སྡུག་བསྔལ་རང་ཨིན། ཏེ་རང་ལུ་མྱོང་བའི་གི་སྡུག་བསྔལ་དེ་སྡུག་བསྔལ་ཨིན་པ་ལུ་བརྟེན་ཏེ་གི་སྦེ་རང་གིས་མི་བཟོད་པ་འབད་ཞིནམ་ལས་ཕར་མེདཔ་བཟོ་དོ་བཟུམ་སྦེ་གཞན་ལུ་མྱོང་བའི་གི་སྡུག་བསྔལ་དེ་ཡང་སྡུག་བསྔལ་རང་ཨིན། དེ་འབད་ནི་དེ་གིས་གཞན་ལུ་མྱོང་བའི་གི་སྡུག་བསྔལ་དེ་ཡང་རང་གིས་མེདཔ་བཟོ་དགོ་གསུངསམ་མས། ད་ང་བཅས་རྩོད་པའི་གི་འགྲོ་སྟངས་འབད་ཞིནམ་ལས་ རྟགས་ཆོས་དོན་གསུམ་ཟེར་བཀོད་ནི་ཅིག། ཨ་ནི་སྦེ་བཀོད་པ་ཅིན་དཔེར་ན་ཨ་ནི་སྦེ་ཨིན་པས། གཞན་གྱིས་བརྡུང་བ་ལ་ཆོས་ཅན་ཟེར། གཞན་གྱིས་བརྡུང་བ་ལ་ཆོས་ཅན། བདག་གི་བསལ་བྱ་ཡིན་ཏེ་ཟེར། བདག་གི་བསལ་བྱ་ཡིན་ཏེ། སྡུག་བསྔལ་ཡིན་པའི་ཕྱིར། དཔེར་ན་བདག་སྡུག་བཞིན། བདག་གི་སྡུག་བསྔལ་བཞིན་ཟེར། ད་རྟགས་ཆོས་དོན་གསུམ་མར་བསྒྲིགས་ཏེ་གི་སྦེ་རྟགས་བཀོད་པ་ཅིན་ད་ཨ་ནི་སྦེ་བཀོད་དགོ་པས། གཞན་ཕ་རོལ་པོ་གི་སྡུག་བསྔལ་ཆོས་ཅན། རང་གི་བསལ་བར་བྱ་བ་ཡིན་ཏེ། སྡུག་བསྔལ་ཡིན་པའི་ཕྱིར། དཔེར་ན་བདག་གི་སྡུག་བསྔལ་བཞིན་ཟེར། ད་ཨ་ནི་སྦེ་ཨིན་པས། རྟགས་བཀོད་པ་ཅིན། དེ་བཟུམ་སྦེ་ར་བདག་གིས་གཞན་ལ་ཕན་པར་བྱ། སེམས་ཅན་ཡིན་ཕྱིར་བདག་ལུས་བཞིན་ཟེར་ག་ལས། དེ་བཟུམ་སྦེ་རང་གིས་ཟེར་མས། རང་གིས་གཞན་ཕ་རོལ་པོ་ལུ་ཡང་ཕན་པ་སྒྲུབ་དགོ། བདེ་བ་སྒྲུབ་དགོ་ཟེར། ག་ཅི་སྦེ་ཟེརཝ་ད་ལུ་ཕ་རོལ་པོ་དེ་ཡང་སེམས་ཅན་ཨིན་ཟེར་མས། དཔེར་ན་བདག་ལུས་བཞིན། རང་གི་ལུས་ལུ་ཡང་རང་གིས་ཕན་པ་སྒྲུབ་དོ་བཟུམ་སྦེ་ཨིན་ཟེར་མས། ཨིན་པ། གཞན་རང་གིས་གཞན་ཕ་རོལ་པོ་ལུ་ཡང་ཕན་པ་དང་བདེ་བ་སྒྲུབ་དགོ། ག་ཅི་སྦེ་ཟེརཝ་ད་ལུ་ཕ་རོལ་པོ་དེ་ཡང་སེམས་ཅན་ཨིན། དཔེར་ན་རང་གི་ལུས་ལུ་ཡང་རང་གིས་ཕན་པ་དང་བདེ་བ་སྒྲུབ་མི་དེ་རང་ཉིད་ལུ་ན་ཚ་ཡོད་པ་ལུ་བརྟེན་ཏེ་གི་སྦེ་ཕན་པ་སྒྲུབ་པ་བཞིན་དུ་གཞན་ཕ་རོལ་པོ་ལུ་དེ་སྦེ་ར་ཡོད། དེ་འབདཝ་ལུ་བརྟེན་ཏེ་གཞན་ཕ་རོལ་པོ་ལུ་ཡང་རང་གིས་ཕན་པ་དང་བདེ་བ་སྒྲུབ་དགོ་ཟེར་མས། ད་ང་བཅས་རྩོད་པའི་གི་འགྲོ་སྟངས་འབད་ཞིནམ་ལས་མར་རྟགས་དེ་བཀོད་པ་ཅིན་ཨ་ནི་སྦེ་བཀོད་དགོ། གཞན་ལ་ཆོས་ཅན་ཟེར། གཞན་ཕ་རོལ་པོ་ལ་ཆོས་ཅན། བདག་གིས་ཕན་པར་བྱ་བ་ཡིན་ཏེ། སེམས་ཅན་ཡིན་པའི་ཕྱིར། དཔེར་ན་བདག་ལུས་བཞིན། བདག་གི་ལུས་བཞིན་ཟེར། ཨ་ནི་སྦེ་བཀོད་ནི། རྟགས་བཀོད་པ་ཅིན་ད་ལྟ་ན་རྟགས་བཀོད་པ་འབད་ནི་དེ་གིས་ད་རྟགས་བཀོད་བཞག་ནུག་པ། ད་རྟགས་བཀོད་ད་རྟགས་ཆོས་དོན་གསུམ་བསྒྲིགས་ཏེ་བཀོད་དགོ་པ། གཞན་གྱི་སྡུག་བསྔལ་ཆོས་ཅན། གཞན་ལ་ཆོས་ཅན་ཟེར། བདག་གིས་ཕན་པར་བྱ་བ་ཡིན་ཏེ། སེམས་ཅན་ཡིན་པའི་ཕྱིར། དཔེར་ན་བདག་གི་ལུས་བཞིན་ཟེར། ཨ་ནི་སྦེ་བཀོད་ནི། ད་ཨ་ནེམ་ཅིག་གིས་རྟགས་བཀོད་པ་གོང་དུ་སོང་། ད་གཉིས་པ་ཡུལ་ཅན་འདོད་པ་མཚུངས་པ། ད་བློ། ད་ཡུལ་འདོད་པ་མཚུངས་པ་ཨིན་པས་སྨོ། འདི་ཡུལ་བདེ་བ་དང་སྡུག་བསྔལ་གཉིས་པོ་འདི་ད་གཞན་རང་དང་གཞན་གཉིས་ཆ་ར་ཅོག་ར་གཅིག་པ། དེ་ལས་ཡུལ་ཅན་འདོད་པ་མཚུངས་པ་ཟེར་བ་ཅིན་ད་བདེ་བ་འདོད་པ་དང་སྡུག་བསྔལ་མི་འདོད་པ་ཡིན་པ་ཡང་མཚུངས་པ་ཡིན་པ་ད་འདི་བསྟན་ནི་ཨིན་པས་ན། གང་ཚེ་བདག་དང་གཞན་གཉིས་ཀ། བདེ་བ་འདོད་སྡུག་མཚུངས་པ་ལ། བདག་དང་ཁྱད་པར་ཅི་ཡོད་ན། གང་ཕྱིར་བདག་གཅིག་བདེ་བར་བརྩོན། ཟེར། ད་དུས་གང་གི་ཚེ་ཟེར། འཁོར་བ་ལ་གནས་པའི་གི་དུས་གང་གི་ཚེ་ཟེར་ཡ། ཁམས་གསུམ་འཁོར་བ་ལ་གནས་པའི་གི་དུས་གང་གི་ཚེ། བདག་དང་གཞན་གཉིས་ཀ་ཟེར་བ་ལས་རང་དང་གཞན་གཉིས་ཆ་ར། བདེ་བ་འདོད་སྡུག་མཚུངས་པ་ལ་ཟེར་བ་ཅིན་རང་བདེ་བ་འདོད་པ་དང་གཞན་བདེ་བ་འདོད་པ་དེ་ཅོག་ར་གཅིག་པས་ཟེར་བས། དེ་སྦེ་འབད་ནི་དེ་གིས་བདག་དང་ཁྱད་པར་ཅི་ཡོད་ན་ཟེར་ག་ལས་དེ་ང་དང་གཞན་ཁྱད་པར་ག་ཅི་ཡོད་ག་སྨོ། ཁྱད་པར་མིན་འདུག་གསུངས་མས། བདག་དང་ཁྱད་པར་ཅི་ཡོད་ན་ཟེར་བ་ཅིན་ཁྱད་པར་ཡོད་ཟེར་བའི་ལོ་རྒྱུས་མེན། ཁྱད་པར་མེད་ཟེར་བའི་དོན་དག་ཨིན། བདག་དང་ཁྱད་པར་ཅི་ཡོད་ན་ཟེར་ང་བཅས་རྫོང་ཁ་ནང་འབད་བ་ཅིན་ཁྱོད་མི་ཨིན་པས། ང་ཡང་མི་ཨིན་པས། ཁྱོད་དང་ང་བཅས་གཉིས་ཀྱི་བར་ན་ལུ་ཁྱད་པར་ཅི་ཡོད་ག་ཟེར་སླབ་ད་ལུ་དོན་ངོ་མ་དེ་ཚིག་གི་དོན་དག་ག་ཅི་སྨོ། ཁྱོད་དང་ང་གཉིས་ཀྱི་བར་ན་ཁྱད་པར་མེད། ཁྱོད་མི་ཨིན་ང་ཡང་མི་ཨིན་ཟེར་སླབ་པའི་ལོ་རྒྱུས་འབད་དོ་སྨོ། དཔེ་དེ་བཟུམ་སྦེ། ཁྱོད་བདེ་བ་འདོད་པས། ང་ཡང་བདེ་བ་འདོད་པས། དེ་འབད་ནི་དེ་གིས་ཁྱོད་དང་ང་ལུ་ཁྱད་པར་ག་ཅི་ཡོད་ནི། ཁྱད་པར་ག་ཅི་མེད་ཟེར་བའི་དོན་དག་ཨིན། བདག་དང་ཁྱད་པར་ཅི་ཡོད་ན་ཟེར། ད་ནཱ་ཊི་བེ་ཊན་གྱི་བོད་སྐད་ནང་འབདཝ་ད་ལུ་ད་རང་དང་ང་ལ་ཁྱད་པར་ཅི་ཨ་ཡོད་ན་ཟེར་ལོ་རྒྱུས་དེ། ཁྱད་པར་ཡོད་མ་རེད། ཁྱོད་དང་ང་གཅིག་པ་རེད་ཟེར་བའི་ལོ་རྒྱུས་དེ། ད་ཨ་ནི་བདག་དང་ཁྱད་པར་ཅི་ཡོད་ན་ཟེརཝ་ད་ལུ་ད་ང་བཅས་གཉིས་ལུ་ཁྱད་པར་ཅི་མེད་གསུངས་མས། རྒྱུ་མཚན་གང་གི་ཕྱིར། གང་ཕྱིར་ཟེར་བ་རྒྱུ་མཚན་དེ་འབད་ནི་དེ་གིས་བདག་གཅིག་བདེ་བར་བརྩོན་ཟེར་ག་ལས། ད་རང་དང་གཞན་གཉིས་ཆ་ལུ་རང་དེ་རང་ཕི་ཏོ་གཅིག་ལུ་ཕི་ཏོ་གཅིག་ཨིན་པ་མནོ་བསམ་བཏང་ཞིནམ་ལས་དེ་བདེ་བ་ལུ་ཡང་བརྩོན་དགོ་ཟེར། རང་བདེ་བ་སྒྲུབ་ནི་དང་གཞན་བདེ་བ་སྒྲུབ་ནི་གཉིས་ཆ་ལུ་གི་དོན་ལུ་བརྩོན་དགོ་གསུངས་མས། བདག་གཅིག་པ་ཨིན་པ་ཅོག་ར་གཅིག་པ་ཨིན་པ་དེ་བདེ་བ་ལུ་བརྩོན་དགོ་ཟེར། གཞན་ལུ་ཡང་བདེ་བ་གི་གཞན་བདེ་བ་ཐོབ་པ་དང་རང་བདེ་བ་ཐོབ་པའི་གཉིས་ཆ་ལུ་བརྩོན་དགོ་གསུངས་མས། རང་གི་དོན་དུ་ལུ་བརྩོན་གཞན་གྱི་དོན་ལུ་མ་བརྩོན་པ་མེད་པ་འབད་ཞིནམ་ལས་གཞན་དང་རང་གཉིས་ཆ་ལུ་བདེ་བ་ཐོབ་པའི་གི་ཆེད་དུ་ལུ་ཡང་བརྩོན་འགྲུས་འབད་དགོ་གསུངས་མས། གང་ཚེ་བདག་དང་གཞན་གཉིས་ཀ། སྡུག་བསྔལ་མི་སྡུག་མཚུངས་པ་ལ། བདག་དང་ཁྱད་པར་ཅི་ཡོད་ན། གང་ཕྱིར་གཞན་མིན་བདག་བསྲུང་བྱེད། ཟེར་ག་དོན་དག་ཅོག་ར་གཅིག། ད་སྡུག་བསྔལ་ལུ་ཕར་སྦྱར་བཞག་ནི་ཅིག་ར་ཨིན། དོན་དག་ཅོག་ར་གཅིག། ཁམས་གསུམ་འཁོར་བ་ལ་གནས་པའི་གི་དུས་གང་གི་ཚེ། བདག་དང་གཞན་གཉིས་ཀ་ཟེར་བ་ཅིན་རང་དང་གཞན་གཉིས་ཆ་ར། སྡུག་བསྔལ་མི་འདོད་མཚུངས་པ་ལ་ཟེར་ག་ལས་ང་ཡང་སྡུག་བསྔལ་མི་འདོད་ཁྱོད་ཡང་སྡུག་བསྔལ་མི་འདོད་ཨིན་པ་ཅོག་ར་གཅིག་པས། དེ་འབདཝ་ལུ་བརྟེན་ཏེ་བདག་དང་ཁྱད་པར་ཅི་ཡོད་ན། ཁྱོད་དང་ང་ལུ་ཁྱད་པར་ག་ཅི་ཡོད་ག། ཁྱད་པར་ག་ཅི་ཡང་མེད། དེ་འབད་ནི་དེ་གིས་གང་ཕྱིར། རྒྱུ་མཚན་དེ་འབད་ནི་དེ་གིས་གཞན་མིན་བདག་བསྲུང་བྱ་ཟེར་ག་ལས། གཞན་མི་བསྲུང་ང་ར་རྐྱངམ་ཅིག་བསྲུང་ནི་ཟེར་མི་དེ་ག་དེ་སྦེ་དེ་མི་བཏུབ་གསུངསམ་མས། དེ་འབད་ནི་དེ་གིས་རང་དང་གཞན་གཉིས་ཆ་ར་བསྲུང་དགོ་གསུངསམ་མས། གཞན་མིན་བདག་བསྲུང་བྱ་ཟེར་བ་ཅིན་གཞན་མི་བསྲུང་ང་ར་རྐྱངམ་ཅིག་བསྲུང་ནི་ཟེར་མི་དེ་མི་བཏུབ་པ་ཨིན། མ་འགྲིག་ཨིན། དེ་འབད་ནི་དེ་གིས་རང་བསྲུང་དོ་བཟུམ་སྦེ་གཞན་ཡང་བསྲུང་དགོ། དེ་འབད་ནི་དེ་གིས་རང་དང་གཞན་གཉིས་ཆ་ར་སྡུག་བསྔལ་ལས་ཡང་བསྲུང་དགོ་ཟེར་བའི་དོན་དག་ཨིན། འོ་ཡ་ཨ་ནེམ་ཅིག་གིས་ད་ཡུལ་ཅན་འདོད་པ་མཚུངས་པ་ཟེར་མི་དེ་རྫོགས་ཚར་ཡི། ད་གཉིས་པ་ཁྱབ་པ་སྒྲུབ་པ་ཟེར་མི་དེ་ཨིན། རྟགས་བཀོད་པ་ཁྱབ་པ་སྒྲུབ་པ་ཟེར། ད་ཁྱབ་པ་སྒྲུབ་པ། ད་ཁྱབ་པ་སྒྲུབ་པ་ཟེར་མི་དེ་དོན་ངོ་མ་འབད་བ་ཅིན་ང་བཅས་རྩོད་པའི་གི་འགྲོ་སྟངས་འབདཝ་ད་ལུ་ཡང་ད་རྗེས་ཁྱབ་སྒྲུབ་པ་དང་ལྡོག་ཁྱབ་སྒྲུབ་པ་ཟེར་མི་གི་རྫོགས་རྒྱུ་ཅིག་ཨིན། དེ་གི་འབད་ས་ཅིག་རུང་ད་དེ་ཚུ་ནང་ལུ་ད་ང་བཅས་འཇིག་རྟེན་པ་ཁྱིམ་པ་དེ་ཚུ་ལུ་དེ་ཚུ་གི་སྐོར་དེ་ད་ཞུ་མ་ཞུ་ཅིག་ལོ་རྒྱུས་ག་ནི་ཡང་མེད། ཨིན་དེ་གི་འབད་ས་ཚིག་ངོ་གདོང་གི་དོན་དག་ཞུ་བཞག་པ་ཅིན་བཏུབ་ར་བཏུབ། དེ་འགྲོ་ལུགས་འགྲོ་སྟངས་དེ་ཏེ་ད་དུམ་གྲ་ཅིག་མཁྱེན་པ་ལཱ་ཁག་ཅིག། ད་ཁྱབ་པ་སྒྲུབ་པ་ལ་གཉིས་ཏེ། ཁྱབ་པ་དངོས་སྒྲུབ་པ་དང་ཉེས་སྤོང་གི་ལན་དགག་པ། དང་པོ་ལ་གཉིས་ཏེ། ཐ་དད་གཅིག་ཏུ་མི་བདེན་པས་ཕན་ཚུན་དུ་མི་བསྲུང་བར་ཐལ་བ། དེས་ན་བདག་འཛིན་སྤོང་བར་རིགས་པ། དང་པོ་ལ་གཉིས་ཀྱི། དུས་ཐ་དད་ཀྱི་སྡུག་བསྔལ་མི་བསྲུང་བར་ཐལ་བ། གཉིས་པ་ཡུལ་ཐ་དད་ཀྱི་སྡུག་བསྔལ་མི་བསྲུང་བར་ཐལ་བ་ཟེར་གཉིས་ཡོད་ས་ལས། དང་པོ་དུས་ཐ་དད་ཀྱི་སྡུག་བསྔལ་མི་བསྲུང་བར་ཐལ་བ་ཟེར་མི་དེ་ཨིན་པས། ད་ཁོ་གིས་སླབ་མས། ཨ་ནཱ་ལས་མར་ད། གལ་ཏེ་དེ་ལ་སྡུག་བསྔལ་བས། བདག་ལ་མི་གནོད་ཕྱིར་མི་བསྲུང་ཟེར་ག་ལས། ད་གལ་སྲིད་ག་དེམ་ཅིག་སྦེ་གསུངསམ་མས། གཞན་ལུ་སྡུག་བསྔལ་འབྱུང་མི་དེ་གིས་དེ་ལ་ཟེར་བ་ཅིན་གལ་སྲིད་ག་དེམ་ཅིག་སྦེ་དེ་ལ་སྡུག་བསྔལ་བས་ཟེར་བ་ཅིན་གཞན་ཕ་རོལ་པོ་དེ་ལུ་སྡུག་བསྔལ་འབྱུང་མི་དེ་གིས་བདག་ལ་མི་གནོད་ཟེར་བ་ཅིན་ང་ལུ་མི་གནོད་པས། དེ་འབད་ནི་དེ་གིས་གཞན་གྱི་སྡུག་བསྔལ་དེ་ང་བསྲུང་མི་དགོ་ཟེར་སླབ་པ་ཅིན་གསུངསམ་མས། ད་ང་བཅས་བཟུམ་གྱི་བྱང་ཆུབ་སེམས་མེད་མི་ཆ་ཁྱབ་ཀྱིས་མནོ་བསམ་ཨ་ནེ་སྦེ་བཏང་འབདཝ་ད་སྨོ། ཝའི་ཁོ་གི་སྡུག་བསྔལ་དེ་ང་ག་ཅི་སྦེ་བསྲུང་ནི་དེ་ང་ལུ་ནི་མི་གནོད་པས་ཟེར་ཨ་ནེ་སྦེ་མནོ་བསམ་བཏང་སྟེ་འོང་པ། བྱང་ཆུབ་ཀྱི་སེམས་དེ་མེད་པ་ཅིན། ཏེ་བྱང་ཆུབ་ཀྱི་སེམས་ཡོད་མི་ཚུ་གིས་དེ་སྦེ་མེན་པ་དེ། ད་ཨ་ནི་གི་ལན་ལུ་ཡང་རྒྱལ་སྲས་ཆེན་པོ་ཞི་བ་ལྷ་གིས་ད་ལན་གསུངས་མས། ད་ལན་དེ་ཨ་ནཱ་ལས། མ་འོངས་པ་ཡི་སྡུག་བསྔལ་ཡང་། གནོད་མི་བྱེད་ན་དེ་ཅིས་བསྲུང་། དེ་སྦེ་འབད་བ་ཅིན་བཏུབ་པས་གསུངས་མས། ད་རྒྱལ་སྲས་ཆེན་པོ་ཞི་བ་ལྷ་གིས་རིགས་པ་བཏང་མས། ཡ། གཞན་ཕ་རོལ་པོ་གི་སྡུག་བསྔལ་དེ་གིས་ཁྱོད་ལུ་མི་གནོད་པས་ཟེར་འབད་ཞིནམ་ལས་ཁྱོད་བསྲུང་མི་དགོ་ཟེར་མནོ་བསམ་བཏང་པ་ཅིན་བཏུབ་པས། ཁྱོད་ཚེ་ཤུལ་མ་ལུ་ཡང་ངན་སོང་གསུམ་དུ་ལུ་ཡང་ལྷུང་མནོ་སྟེ་གི་འབད་ཞིནམ་ལས་ཨ་ནི་གི་སྡུག་བསྔལ་མི་མྱོང་ནི་གི་དོན་ལུ་ད་ལྟོ་བསྲུང་མས་པ་སྨོ། དེ་འབད་བ་ཅིན་ཨ་ནི་གི་སྡུག་བསྔལ་འདི་ཡང་ཁྱོད་བསྲུང་མི་དགོ་ནི་ཨིན་པས་མེན་ན། ག་ཅི་སྦེ་ཟེར་བ་ཅིན་མ་འོངས་པ་ལུ་མྱོང་བར་འགྱུར་བའི་གི་སྡུག་བསྔལ་འདི་གིས་ཁྱོད་ལུ་ད་ལྟོ་མི་གནོད་པས་མེན་ན་གསུངས་མས། ཨིན་མས། དཔེར་ན་ནངས་པ་ང་ལུ་ཡང་སྡུག་བསྔལ་མ་མྱོང་ནི་གི་དོན་ལུ་ཏེ་ད་རིས་གནམ་མེད་ས་མེད་ཀྱི་གཟབ་གཟབ་སྒྲིག་སྒྲིག་འབད་ནི་ཡོདཔ་སྨོ། ད་ཨ་ནི་འདི་ཡང་འབད་མི་དགོ་ནི་ཨིན་པས། ག་ཅི་སྦེ་ཟེརཝ་ད་ལུ་ནངས་པ་གི་སྡུག་བསྔལ་འདི་གིས་ཁྱོད་ལུ་ད་རིས་མི་གནོད་པས་མེན་ན་གསུངས་མས། ཨིན་མས། ད་རིགས་པ་མཚུངས་མས་གོ་ཤིག། གཞན་གྱི་སྡུག་བསྔལ་འདི་གིས་ཁྱོད་ལུ་མི་གནོད་པའི་རྒྱུ་མཚན་ལ་བརྟེན་ནས་གཞན་གྱི་སྡུག་བསྔལ་འདི་བསྲུང་མི་དགོ་ཟེར་སླབ་པ་ཅིན་དེ་ལས་ནངས་པ་གི་སྡུག་བསྔལ་འདི་ཁྱོད་ད་རིས་བསྲུང་མི་དགོ་པར་ཐལ། ནངས་པ་གི་སྡུག་བསྔལ་མྱོང་བར་འགྱུར་བའི་གི་སྡུག་བསྔལ་འདི་གིས་ད་རིས་ཁྱོད་ལུ་མི་གནོད་པས་མེན་ན་གསུངས་མས། དེ་འབདཝ་ད་ང་བཅས་ཆ་ཁྱབ་ཀྱིས་ནངས་པ་སྡུག་བསྔལ་མི་མྱོང་ནི་གི་དོན་ལུ་ད་རིས་ལས་བསྲུང་ནི་ཡོདཔ་སྨོ། དཔེར་ན་ནངས་པ་བཟའ་ནི་གི་དོན་ལུ་ད་རིས་ཆུམ་འདི་ཚུ་གྲ་སྒྲིག་འབད། སབ་ཇི་འདི་ཚུ་གྲ་སྒྲིག་འབད། ཆུ་འདི་ཚུ་གྲ་སྒྲིག་འབད། གོ་ལ་འདི་ཚུ་གྲ་སྒྲིག་འབད་ནི་ཡོད། དེ་ག་ཅི་བསྲུང་བསྲུངམ་སྨོ། ནངས་པ་གི་སྡུག་བསྔལ་འདི་ད་རིས་ལས་བསྲུང་བཞག་འབད་དོ་བ་དེ། ད་ཨ་ནི་འབད་བ་ཅིན་རྒྱལ་སྲས་ཆེན་པོ་ཞི་བ་ལྷས་གསུངས་མས། ནངས་པ་གི་སྡུག་བསྔལ་འདི་ད་རིས་བསྲུང་མི་དགོ་པས། ག་ཅི་སྦེ་ཟེར་བ་ཅིན་ནངས་པ་གི་སྡུག་བསྔལ་འདི་གིས་ད་རིས་མི་གནོད་པས་མེན་ན་གསུངས་མས། ཨ་ནི་འབད་ནི་དེ། གནོད་མི་བྱེད་ན་དེ་ཅིས་བསྲུང་། ད་རུང་ཡང་ཁོ་གིས་ད་ཨ་ནི་སྦེ་རྒྱལ་སྲས་ཆེན་པོ་ཞི་བ་ལྷ་གིས་གསུངམ་ད་ལུ་དེ་གི་ལན་ལུ་ཡང་ད་རུང་ང་བཅས་བཟུམ་ཅིག་གིས་ག་ཅི་ཞུཝ་སྨོ་ཟེར་བ་ཅིན། བདག་གིས་འདི་ནི་མྱོང་སྙམ་པའི། རྣམ་པར་རྟོག་དེ་ལོག་པ་སྟེ་ཟེར་ག་ལས། མ་པ་ཨིན་གསུངས་མས། ནངས་པ་གི་སྡུག་བསྔལ་འདི་གིས་ད་རིས་འདི་མི་མྱོང་པ། དེ་འབདཝ་ད་ནངས་པ་ད་ཨ་ནི་སྡུག་བསྔལ་འདི་ང་ར་གིས་མྱོང་མི་མེན་ན། དེ་འབད་ནི་འདི་གིས་ང་གིས་ནངས་པ་གི་སྡུག་བསྔལ་འདི་ང་ད་རིས་བསྲུང་བཞག་པས་ཟེར། ཏེ་དེ་འབད་ནི་དེ་གིས་ང་ནངས་པ་གི་སྡུག་བསྔལ་འདི་ད་རིས་བསྲུང་དོ་ཟེར་སླབ་པ་ཅིན་དེ་གི་ལན་ལུ་ཡང་རྒྱལ་སྲས་ཆེན་པོ་ཞི་བ་ལྷ་གིས་ག་ཅི་གསུངས་སྨོ། བདག་གིས་འདི་ནི་མྱོང་སྙམ་པའི། རྣམ་པར་རྟོག་དེ་ལོག་པ་སྟེ། འདི་ལྟར་ཤི་བའང་གཞན་ཉིད་ལ། སྐྱེ་བ་ཡང་ནི་གཞན་ཉིད་ཡིན། ཟེར་བ་ཅིན་ད་ནངས་པ་གནངས་ཚེ་གི་སྡུག་བསྔལ་འདི་ད་རིས་ཡོད་པའི་གི་ང་གིས་མྱོང་ནི་ཨིན་ཟེར་མནོ་བསམ་བཏང་མི་འདི་ནི་མནོ་བསམ་ལོག་པ། ཨུལ་ཊ། འཛོལ་བ་ནོར་བ་ཨིན་གསུངས་མས། བདག་གིས་འདི་ནི་མྱོང་སྙམ་པའི། རྣམ་པར་རྟོག་དེ་ལོག་པ་སྟེ། ད་ནངས་པ་གནངས་ཚེ་གི་སྡུག་བསྔལ་འདི་ ང་ར་གིས་མྱོང་དགོ་ཟེར་མནོ་བསམ་བཏང་མི་དེ་ནི་ཕྱིན་ཅི་ལོག་པ་ཨིན། དེ་འཛོལ་བ་ཨིན། ནོར་བ་ཨིན་ཟེར། ག་ཅི་སྦེ། ག་ཅི་སྦེ་ཟེརཝ་ད་ན་འདི་ལྟར། རྒྱུ་མཚན་འདི་ལྟར། ཕྱིན་ཅི་ལོག་པ་ཡིན་པའི་རྒྱུ་མཚན་ཨ་ནི་སྦེ་ཨིན་ཟེར་མས། འདི་ལྟར། ཤི་བ་ཡང་གཞན་ཉིད་ལ། སྐྱེ་བ་ཡང་ནི་གཞན་ཉིད་དེ། ཟེར་ག་ལས། ད་རིས་ཡོད་མི་གི་ང་དང་ནངས་པ་ཡོད་མི་གཉིས་སོ་སོ་ཨིན་ཟེར་མས། ཧ་གོ་ཡི་ག། ད་རིས་ཡོད་མི་དང་ནངས་པ་ཡོད་མི་དེ་སོ་སོ་ཨིན་ཟེར། ད་ན་ཨ་ནི་ཚིག་འགྲེལ་སྦེ་རྐྱབ་པ་ཅིན་ཤི་བ་ཡང་གཞན་ཉིད་ལ་ཟེར་བ་ཅིན་ད་རིས་མར་ཤི། དེ་ལས་ཚེ་ཕྱི་མ་ཡར་སྐྱེ་མི་གཉིས་པོ་དེ་གཞན་ཨིན་ཟེར། སོ་སོ་ཨིན་ཟེར་མས། ཤི་བའང་གཞན་ཉིད་ལ་ཟེར་བ་ཅིན་ད་རིས་མར་ཤི་འགྱོ་མི་གི་དཔེར་ན་ད་རིས་མར་ཤི་འགྱོ་མི་གི་འཇམ་དབྱངས་ང་དང་དེ་ལས་ད་རུང་མར་སྐྱེ་བ་ཕྱི་མ་ཅིག་ཡར་སྐྱེ་བ་ཅིག་ཡོདཔ་སྨོ། ཨ་ནི་ལས་གཞན་ཨིན་ཟེར། ད་རིས་མར་ཤི་མི་དེ་ཚེ་ཤུལ་མ་ཡར་སྐྱེ་མི་གཉིས་ལས་སྐྱེ་མི་དེ་ལས་གཞན་ཨིན་ཟེར། སྐྱེ་བ་ཡང་ནི་གཞན་ཉིད་ཟེར་བ་ཅིན་མར་སྐྱེ་མི་དེ་ཡང་ད་རིས་མར་ཤི་མི་དེ་ལས་གཞན་ཨིན་ཟེར། ཨ་ནི་འབདཝ་ད་ད་རིས་མར་ཤི་མི་དང་ཚེ་ཤུལ་མ་ཡར་སྐྱེ་མི་གཉིས་དེ་སོ་སོ་ཨིན། ཁོང་གཉིས་མི་འདྲ་གསུངསམ་མས། དེ་འབད་ནི་དེ་གིས་ད་རིས་མ་འོངས་པ་གི་སྡུག་བསྔལ་དེ་ང་གིས་མྱོང་ཟེར་མནོ་བསམ་བཏང་མི་དེ་འཛོལ་བ་ཨིན་གསུངསམ་མས། ད་འདི་ཁ་ཐུག་ལུ་ནངས་པ་ལུ་གསལ་བཤད་ཅིག་ཞུ་དགོ། འདི་མེད་པ་ཅིན་འཛོལ་ནི་གི་ཉེན་ཁ་ཡོད། དེ་ཚུ་ག་ར་བརྟགས་ཤིང་རིགས་པས་དཔྱད་པའི་གི་སྐབས་ནང་ལུ་ཨིན། དོན་ངོ་མ་ལུ་འབད་བ་ཅིན་ཚེ་ད་ལྟ་རང་གིས་ལས་བསགས་པ་ཅིན་ཏེ་ཚེ་ཤུལ་མ་ལུ་རང་གིས་མྱོང་ནི་ཟེར་མི་ཅིག་ཡོད། དེ་མ་བརྟགས་མ་དཔྱད་ཉམས་དགའ་བ་ཐ་སྙད་ཀྱི་སྐབས་ནང་ཨིན། ད་ཕར་རིགས་པས་ཀྱིས་བརྟགས་ཤིང་དཔྱད་དེ་གི་སྦེ་ཏེ་ཕར་དེ་འགྱོ་བ་ཅིན་ཚེ་ཤུལ་མ་སྐྱེ་མི་དང་ཚེ་ད་ལྟོ་ཡོད་མི་དེ་སོ་སོ་ཨིན། དེ་འབད་ནི་དེ་གིས་མ་འོངས་པ་གི་སྡུག་བསྔལ་དེ་ད་ལྟོ་གིས་སྒྲུབ་མི་ཚུགས། མ་འོངས་པ་ཡར་སྐྱེ་འོངམ་ད་ལུ་ད་ལྟ་ཡོད་མི་གི་འཇམ་དབྱངས་དེ་ཤི་ཚར་ཡི། སྐྱེ་བ་ཞིག་ཚར་ཡི། དེ་འབད་ནི་དེ་གིས་མ་འོངས་པའི་གི་སྡུག་བསྔལ་དེ་ད་ལྟོ་གིས་མྱོང་མི་ཚུགས། ད་ནི་དེ་རིགས་པས་དཔྱད་པའི་སྐབས་ནང་ཨིན། ཕར་རིགས་པ་གི་ནང་ཐེངས་བརྟགས་ཤིང་དཔྱད་འོང་པ་ཅིན་དེ་སྦེ་ཨིན་པས། དེ་འབདཝ་ད་ལུ་ང་བཅས་ར་འཇིག་རྟེན་རྣམ་རྟོག་མ་བརྟགས་མ་དཔྱད་ཀྱི་ཉམས་དགའ་ནང་འབད་བ་ཅིན་མ་འོངས་པ་གི་སྡུག་བསྔལ་དེ་ད་རིས་མྱོང་ནི་ཡོད། མ་གཞི་ག་ཅི་ད་རིས་ཀྱི་འདི་གིས་མྱོང་ནི་ཡོད། ད་ལྟོ་ལཱ་ག་འབད་བ་ཅིན་ཤུལ་མ་རང་གིས་ར་མྱོང་དགོ་ཟེར། རང་གིས་ལཱ་འབད་མི་དེ་རང་གིས་ར་མྱོང་དགོ་ཟེར། སངས་རྒྱས་བཅོམ་ལྡན་འདས་ཀྱིས་ལས་འབྲས་ཀྱི་མདོ་དེ་ཚུ་གི་ནང་ན་ལུ་གསུངས་བཞག་དོ་བ། རང་གིས་བྱས་པའི་གི་ལས་དེ་ས་ལ་མི་སྨིན། རྡོ་ལ་མི་སྨིན། ཆུ་ལ་མི་སྨིན། རང་གིས་ར་མྱོང་དགོ་ཟེར་མི་ཅིག་གསུངས་དོ་བ། དེ་ཚུ་ག་ར་མ་བརྟགས་མ་དཔྱད་ཉམས་དགའ་བ་ད་ལྟ་ཐ་སྙད་ཀྱི་སྐབས་ནང་གི་ལོ་རྒྱུས་མས། ད་རིགས་པས་ཀྱིས་དཔྱད་འོང་པ་ཅིན་དེ་ཨ་ནི་ད་ལྟོ་ཨ་ནི་ཞུ་དོ་གསུངས་པས་མས། དེ་འབད་ནི་དེ་གིས་རིགས་པས་དཔྱད་པའི་གི་གནས་སྐབས་དང་མ་བརྟགས་མ་དཔྱད་ཉམས་དགའ་བའི་གི་ཐ་སྙད་ཀྱི་སྐབས་དེ་ལོ་རྒྱུས་སོ་སོ་སྦེ་བཞག་དགོ། ཨ་ནི་ཅིག་ཐུགས་ཁར་བསྣམ་དགོ་ཟེར་ཞུ་ནི། དེ་མེན་པ་ཅིན་ད་རུང་འཛོལ་ནི་གི་ཉེན་ཁ་ཡོད་ཨ་ནཱ་ལས་མར་ད། ད་གཉིས་པ་ཡུལ་ཐ་དད་ཀྱི་སྡུག་བསྔལ་མི་མཚུངས་པར་ཐལ་བ་ཟེར་མི་དེ། གང་ཚེ་གང་གི་སྡུག་བསྔལ་གང་། དེ་ཉིད་ཀྱིས་ནི་དེ་མཚུངས་ན། རྐང་པའི་སྡུག་བསྔལ་ལག་པས་མིན། ཅི་ཕྱིར་དེས་ནི་དེ་མཚུངས་བྱ། ད་རུང་ཁོ་གིས་སླབ་མས། ཁམས་གསུམ་འཁོར་བ་ལ་གནས་པའི་གི་དུས་གང་གི་ཚེ། གང་གི་སྡུག་བསྔལ་གང་ཟེར་བ་ཅིན་ག་གི་སྡུག་བསྔལ་འདི་ཨ་ནི་འདི་གིས་ར་མཚུངས་དགོ་ཟེར། དཔེར་ན་ང་ར་གི་སྡུག་བསྔལ་འབད་བ་ཅིན་ང་ར་གིས་མཚུངས་དགོ། ཁོ་ར་གི་སྡུག་བསྔལ་འབད་བ་ཅིན་ཁོ་ར་མཚུངས་དགོ། ཁོའི་སྡུག་བསྔལ་ང་ག་ཅི་སྦེ་མཚུངས་ནི། ངའི་སྡུག་བསྔལ་ཁོ་གིས་ག་ཅི་མཚུངས་ནི་ཟེར་ཨ་ནི་སྦེ་སླབ་མས་ང་བཅས་ཀྱིས། དེ་ལུ་ཡང་རྒྱལ་སྲས་ཆེན་པོ་ཞི་བ་ལྷ་གིས་དེ་ལས་ལན་ཨ་ནཱ་ལན་རྐྱབ་མས། ལན་གནང་མས་ཨ་ནཱ་ལས་མར། རྐང་པའི་སྡུག་བསྔལ་ལག་པས་མིན། ཅི་ཕྱིར་དེས་ནི་དེ་མཚུངས་བྱ། དེ་སྦེ་འབད་བ་ཅིན་བཏུབ་པས་གསུངས་མས། དེ་སྦེ་འབད་བ་ཅིན་ཁྱོད་ར་གི་རྐངམ་ལུ་སྡུག་བསྔལ་བྱུངམ་ད་ལུ་ཁྱོད་ཀྱི་ལགཔ་འདི་གིས་ཨ་ནི་རྐངམ་གི་སྡུག་བསྔལ་འདི་མཚུངས་མི་དགོ་ནི་ཨིན་པས། ག་ཅི་སྦེ་ཟེརཝ་ད་ལུ་རྐངམ་དང་ལགཔ་འདི་སོ་སོ་ཨིན་པས་མེན་ན་གསུངས་མས། རྐངམ་གི་ལགཔ་འདི་ག་ཅི་ལོ་རྐངམ་ལུ་ཡོད་པའི་གི་སྡུག་བསྔལ་འདི་ལགཔ་གིས་མི་མྱོང་། ལགཔ་ལུ་ཡོད་པའི་གི་སྡུག་བསྔལ་འདི་རྐངམ་གིས་མི་མྱོང་། དེ་འབད་ནི་དེ་གིས་རྐངམ་ལུ་ཡོད་པའི་གི་སྡུག་བསྔལ་འདི་ལགཔ་གིས་མཚུངས་མི་དགོ་ནི་ཨིན་པས། ཁྱོད་ག་ཅི་སྦེ་མཚུངསམ་སྨོ་གསུངས་མས་ད། ད་ང་བཅས་ཀྱི་རྐངམ་ལུ་སྡུག་བསྔལ་བྱུང་པ་ཅིན་ང་བཅས་ལགཔ་གིས་མཚུངས་དོ་བ་དེ་སྨོ་ཤིག། ལགཔ་གིས་མཚུངས་དོ་བ་སྨོ། ད་ཨ་ནི་གསུངས་མས། གལ་སྲིད་ཁོའི་སྡུག་བསྔལ་འདི་ང་གིས་མཚུངས་མི་དགོ། ངའི་སྡུག་བསྔལ་འདི་ཁོ་གིས་མཚུངས་མི་དགོ། ང་བཅས་གཉིས་སོ་སོ་ཨིན་ཟེར་སླབ་པ་ཅིན་དེ་འབད་བ་ཅིན་ཁྱོད་ར་གི་རྐངམ་ལུ་སྡུག་བསྔལ་བྱུང་པའི་སྐབས་སུ་ཁྱོད་ར་གི་ལགཔ་གིས་མཚུངས་མི་དགོ་པར་ཐལ་ཏེ། རྐངམ་དང་ལགཔ་འདི་སོ་སོ་ཨིན་པས་མེན་ན་གསུངས་མས། ཨ་ནི་ད་དོན་དག་དེ་རྐང་པའི་སྡུག་བསྔལ་ལག་པས་མིན། ཅི་ཕྱིར་དེས་ནི་དེ་མཚུངས་བྱ། རྒྱུ་མཚན་ག་ཅི་སྦེ་དེ་དེ་ཡིས་ཟེར་བ་ཅིན་ལག་པ་དེ་གིས་རྐངམ་གི་སྡུག་བསྔལ་དེ་ག་ཅི་སྦེ་མཚུངསམ་སྨོ་གསུངས་མས་ཅི། ཡ། ད་གཉིས་པ་བདག་འཛིན་སྤོང་བར་རིགས་པ། དེ་འབད་ནི་དེ་གིས་བདག་ཏུ་འཛིན་པ་ཟེར་མི་དེ་སྤང་དགོ་གསུངས་མས་ད། གལ་ཏེ་རིགས་པ་མིན་ཡང་དེ། བདག་ཏུ་འཛིན་པའི་རྒྱུ་བྱས་ན། བདག་གཞན་མི་རིགས་གང་ཡིན་དེ། ཅི་ནུས་པར་ནི་སྤང་བྱ་ཉིད། ད་ཁོ་གིས་ད་རུང་འདི་གི་ལན་ལུ་ཡང་ག་ཅི་ཞུཝ་སྨོ་ཟེར་བ་ཅིན། ཨིན་པས་རྒྱལ་སྲས་ཆེན་པོ་ཞི་བ་ལྷ་ཁྱོད་ཀྱིས་གསུངས་མི་དེ་བདེན་པས། ལགཔ་རྐངམ་གི་སྡུག་བསྔལ་དེ་ལགཔ་གིས་མཚུངས་པ་མཚུངས་བྱ་མ་ཡིན་པ་བདེན་པས། ཨིན་དེ་གིས་འབད་སོ་ཅི་རུང་ རྐངམ་དང་ལགཔ་འདི་ཚུ་ལུ་ང་ཨིན་སྙམ་པའི་གི་བདག་འཛིན་ཅིག་ཡོད་ནི་དེ་གིས་ཏེ་རྐངམ་གི་སྡུག་བསྔལ་དེ་ལགཔ་གིས་གསུངས་པས་ཟེར། དེ་འབདཝ་ད་གཞན་ལུ་ཡང་ང་ཨིན་སྙམ་པའི་གི་ངར་འཛིན་བདག་འཛིན་གང་ཡང་མེད། དེ་འབད་ནི་དེ་གིས་གཞན་གྱི་སྡུག་བསྔལ་དེ་ང་གསུང་དགོཔ་མེད་ཟེར་སླབ་པ་ཅིན་དེ་ལུ་ཡང་རྒྱལ་སྲས་ཆེན་པོ་ཞི་བ་ལྷ་གིས་ཨ་ནི་གསུངས་པས། ད་ན་བདག་གཞན་མི་རིགས་གང་ཡིན་དེ། ཅི་ནུས་པར་ནི་སྤང་བྱ་ཉིད། ད་ངོ་མ་འབད་བ་ཅིན་རྐངམ་གི་སྡུག་བསྔལ་དེ་ལགཔ་གི་སྡུག་བསྔལ་གསུང་བྱ་མེན་པས། ཨིན་དེ་གིས་འབད་ས་ཅི་རུང་དེ་ཚུ་ག་ར་ལུ་ད་ང་ཨིན་སྙམ་པའི་གི་འཛིན་པ་བློ་ཅིག་ཡོདཔ་ལུ་བརྟེན་ཏེ་གིས་སྦེ་ཏེ་རྐངམ་ལུ་སྡུག་བསྔལ་བྱུང་རུང་བྱུང་ལགཔ་གི་སྡུག་བསྔལ་བྱུང་རུང་བྱུང་དེ་ཚུ་ཕན་ཚུན་གཅིག་གིས་གཅིག་གསུངས་པས་ཟེར་བ་ཅིན་ཅོག་ར་གཅིག་པས། བདག་གཞན་མི་རིགས་གང་ཡིན་དེ་ཟེར་ག་ལས་རང་དང་གཞན་གྱི་སྡུག་བསྔལ་མི་རིགས་ཟེར་བ་ཅིན་སྡུག་བསྔལ་འདི་ལུ་གོ་ནི་སྨ་རེ། བདག་དང་གཞན་གྱི་སྡུག་བསྔལ་གང་ཡིན་པ་དེ། ཅི་ནུས་པར་ནི་སྤང་བྱ་ཉིད་ཟེར། ཅི་ལྕོགས་གང་ལྕོགས་ཅིག་གི་ཐོག་ལས་འབད་ན་འབད་ཞིན་ན་སྦེ་སྤང་ཚུགསཔ་སྦེ་བསྲུང་ཚུགསཔ་སྦེ་འབད་དགོ་ཟེར། ག་ཅི་སྦེ་ཟེརཝ་ད་ལུ་དེ་ད་གཞན་ཕ་རོལ་པོ་དེ་དང་རང་གཉིས་པོ་ད་ཅི་ཞུ་དོ་བཟུམ་སྦེ་བདེ་བ་འདོད་པ་སྡུག་བསྔལ་མི་འདོད་པ་གཅིག་མཚུངས་ཡིན་པ་ཅོག་ར་གཅིག་པ་ཡིན་པ་འབད་ཞིནམ་ལས་བརྟེན་ཏེ་གཞན་ལུ་སྡུག་བསྔལ་བྱུང་རུང་རང་ལུ་སྡུག་བསྔལ་བྱུང་རུང་ཅོག་ར་གཅིག་པ་བསྲུང་དགོ་གསུངས། དཔེར་ན་རྐངམ་ལུ་སྡུག་བསྔལ་བྱུངམ་ད་ལུ་ལགཔ་གིས་བསྲུང་དོ་བཟུམ་སྦེ་གཞན་ཕ་རོལ་པོ་དེ་ལུ་ཡང་སྡུག་བསྔལ་བྱུངམ་ད་ལུ་རང་གིས་བསྲུང་དགོ་གསུངས་མས། འོ་ཡ། ད་ཨ་ནེམ་ཅིག་གིས་བདག་འཛིན་སྤོང་བར་རིགས་པ་ཟེར། ཨ་ནི་འབད་ནི་དེ་གིས་ཏེ་རང་བདག་འཛིན་ཟེར་མི་དེ་སྤང་དགོ་ཟེར། ག་ཅི་སྨོ་ཟེར་བ་ཅིན་ཏེ་བདག་འཛིན་དེ་མ་སྤང་པ་ཅིན་གཞན་དང་བདག་ཟེར་མི་དེ་སོ་སོ་སྣང་བཏང་ཞིན་ན་སྦེ་དེ་ལས་གཞན་གྱི་སྡུག་བསྔལ་དེ་རང་གིས་བསྲུང་མི་དགོ། ང་ར་གི་སྡུག་བསྔལ་དེ་ང་ར་གིས་སེལ་དགོ་ཟེར་བའི་གི་ཏེ་མནོ་བསམ་དེ་འདུག་པ་སྨོ། ཏེ་བདག་འཛིན་ཟེར་མི་དེ་ཏེ་ཕར་སྤང་ཞིན་ན་སྦེ་གཞན་དང་ང་ཅོག་ར་གཅིག། བདེ་བ་འདོད་པ་སྡུག་བསྔལ་མི་འདོད་པ་ཅོག་ར་གཅིག་ཟེར་མནོ་བསམ་བཏང་ད་པ་ཅིན་དེ་ལས་གཞན་གྱི་སྡུག་བསྔལ་ཨིན་རུང་ཨིན་རང་གི་སྡུག་བསྔལ་ཨིན་རུང་ཨིན་ཏེ་རང་གིས་ཅི་ནུས་གང་ལྕོགས་ཅིག་གི་ཐོག་ལས་འབད་དེ་སྤང་ནི་ལུ་ཏེ་ཕན་ཐོགས་ཡོད་པས། དེ་འབདཝ་ལུ་བརྟེན་ཏེ་ང་ར་ར་ཨིན་སྙམ་པའི་གི་བདག་འཛིན་ཅིག་འདུག་གོ་ཤིག། ངའོ་སྙམ་པའི་གི་བདག་འཛིན་ཨ་ནི་དེ་སྤང་དགོ་ཟེར་གསུངས་མས། འོ་ཡ། ད་ད་རེས་ཨ་ནི་ཅིག་སྦེ་བཞག་དགོ་ནི་མས། ད་ད་རེས་དུས་ཚོད་ཧ་ལམ་རྫོགས་སོ་ད་བཏང་ནུག། གཞན་དུམ་གྲ་ཅིག་མར་བཏང་དགོ་པས་མནོ་ཡི། འོ་ཡ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ་